ལགས་སོ། ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ཏེ་སྤྱི་ལོ་2018ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་གྲལ་གཏོགས་འབད་ནི་གི་ཏེ་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཏེ་ཕུལ་དང་ཕུལ་བཞིན་དུ་ཡོདཔ་དང་གཅིག་ཁར་ལུ་ཏེ་ད་རེས་ལས་རིམ་ཕུལཝ་དང་གཅིག་ཁར་ལུ་ཡང་བསྐྱར་དུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ཐད་ཁར་འབདཝ་ད་ལུ་ཏེ་མགྱོནམ་འདི་ག་ཨིནམ་སྨོ་ཟེར་བ་ཅིན་ཏེ་ད་རེས་ང་བཅས་ཀྱི་རྒྱང་བསྒྲགས་ཀྱིས་ཞུ་བ་འབད་བཞིན་དུ་ཏེ་ལྷུན་རྩེ་རྫོང་ཁག་སྒང་ཟུར་རྒེད་འོག་ནང་ལས་ཏེ་སྐྱེས་ལོ་43ལང་མི་ཏེ་ཀུན་དགའ་དཔལ་འབྱོར་འདི་ནཱ་བྱོན་ཏེ་གི་སྦེ་ཡོད་ཞུ་ནི་ལགས། ད་འདི་མ་པ་དྲན་གསོ་བཟུམ་ཅིག་སྦེ་ཡང་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱིས་འདི་བཟུམ་མའི་གི་ལས་རིམ་འགོ་འདྲེན་འཐབ་དགོ་མི་འདི་དང་པ་དུ་ང་བཅས་ར་གི་ཏེ་དམིགས་བསལ་གྱི་རྫོང་ཁག་ནང་གི་ཏེ་མི་སེར་ཡོངས་ཀྱི་དང་ཏེ་ལྷག་པར་དུ་དེ་ལས་ལྷག་སྟེ་གི་སྦེ་ཏེ་ང་བཅས་འབྲུག་མི་ཡོངས་ཀྱིས་ཏེ་ད་རྫོང་ཁག་འདི་ཚུ་ནང་ལས་ཏེ་དང་འདོད་ཅན་གྱི་ཏེ་མི་ངོམ་འདི་ཚུ་ག་དེ་སྦེ་ར་ཐོན་དོ་ག་འདི་ཚུ་ཏེ་བརྡ་དོན་སྤེལ་ནི་གི་དོན་ལུ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་འགོ་འདྲེན་འཐབ་དོ་ཞུ་ནི་ལགས། ཏེ་འདི་གི་ནང་ལས་ཡང་ཏེ་ལྷག་པར་དུ་ཁག་ཆེ་ཤོས་ཅིག་འདི་ཏེ་རྫོང་ཁག་འདི་ཚུ་ནང་ལས་ཏེ་རང་རྒེད་འོག་དང་སྤྱི་འོག་སོ་སོ་ནང་ལས་ཏེ་དང་འདོད་ཅན་གྱི་མི་ངོམ་ར་ཐོན་འབདཝ་ད་ལུ་ཏེ་འདི་ཚུ་གི་ལྕོགས་གྲུབ་དང་ཏེ་འདི་ཚུ་གི་འཇོན་ཐང་ཤེས་རབ་ཡོན་ཏན་འདི་ཚུ་ལུ་བལྟ་སྟེ་གི་མི་སེར་ལུ་གདམ་ཁ་སྤྲོད་ནི་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་རྒྱང་བསྒྲགས་ཁ་ཐུག་ལུ་ངོ་སྤྲོད་བཟུམ་ཅིག་སྦེ་གི་ཏེ་ལས་རིམ་འདི་དེ་སྦེ་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་ཕུལ་ནི་འགོ་བཙུགས་ཅི་ཞུ་ནི་ལགས། ལགས། ད་ད་ལྟོ་ད་ཐད་ཀར་དུ་དང་པ་ར་ང་བཅས་ག་ར་ལུ་དེ་སྦེ་ར་ཏེ་གོ་སྐབས་འདི་ཕུལ་བཞིན་དུ་ད་ཀུན་དགའ་དཔལ་འབྱོར་ལུ་དང་པ་ར་ང་བཅས་ཁ་ཐུག་ལས་གཞན་ཞུ་དགོཔ་ག་ཅི་མེད། དང་པ་ཁྱོད་ར་ད་དམིགས་བསལ་གྱིས་ཁྱོད་ར་གི་ལྷུན་རྩེ་རྫོང་ཁག་འདི་གི་བརྒལ་ཏེ་གི་སྦེ་ཏེ་སྤྱིར་བཏང་འབྲུག་མི་ཡོངས་ལུ་ཏེ་ཁྱོད་ར་གི་ངོ་སྤྲོད་ཏེ་ཁྱོད་ར་གི་ཤེས་ཚད་ཏེ་ལཱ་གི་ཉམས་མྱོང་ཚུ་ག་ཅི་གསུང་ནི་ཅིག་ཨིན་རུང་ཏེ། ལགས་སོ། བསོད་ནམས་སྟོབས་རྒྱས། དང་པ་ར་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་འདི་བཟུམ་སྦེ་ར་ཏེ་ད་དང་པ་ར་ད་རིས་ཀྱི་ཉིནམ་གི་གོ་སྐབས་ལེན་ཏེ་གི་སྦེ་ཏེ་12པའི་གི་ལོ་གསར་ལ་ལུ་གིས་སྔར་སྲོལ་འབུལ་བའི་ལོ་གསར་ཟེར་ཡང་ཞུཝ་ཨིན་མས། ཏེ་དང་པ་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ཏེ་ད་ཀུན་དགའ་དཔལ་འབྱོར་ང་ར་གི་ངོ་སྤྲོད་ཕུལ་དགོཔ་ཅིག་འབད་བ་ཅིན་ཏེ་མིང་འདི་ཀུན་དགའ་དཔལ་འབྱོར་ཟེར་སླབ་ཨིན། ཏེ་ཤེས་ཚད་འདི་འབད་བ་ཅིན་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་རྫོང་ཁ་གི་གཞི་ཆོག་སྦྱངས་ཏེ་གི་སྦེ་ཏེ་དེའི་ཤུལ་ལས་ཏེ་གནམ་ལོ་2002ལུ་ཏེ་འབྲུག་རྒྱང་བསྒྲགས་ལས་འཛིན་ནང་སྦེ་ཏེ་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་ཏེ་མར་རེ་ཌི་ཡོ་རྒྱང་འཕྲིན་ནང་ཡང་ཏེ་ཕྱག་ཞུ་ཡི་ཟེར་ཞུ་དོ་ལགས། ཏེ་ད་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་སྦེ་ར་ཏེ་ལོ་15གི་རིང་ལུ་ཏེ་ཕྱག་ཕྱིད་ཞུ། ཏེ་ད་ད་རིས་འབདཝ་ད་ལོ་15གི་ཤུལ་ལས་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འདེམས་ངོ་སྦེ་ཏེ་གྲལ་ཁར་གཏོགས་ནི་སྦེ་ཏེ་ད་རིས་དེ་སྦེ་ཐོ་བཀོད་འབད་དེ་ཡོད་ཟེར་ཞུ་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་འཕྲོ་མཐུད་དེ་ར་ཞུ་དགོ་ནི་མས་ལགས། ད་ད་རིས་ནཱ་གི་ཏེ་ང་བཅས་ར་གི་2008ལས་འགོ་བཙུགས་ཏེ་གི་སྦེ་ཏེ་དམངས་གཙོ་གི་རིང་ལུགས་འདི་འགོ་བཙུགས་པའི་གི་ནམ་དུས་ལས་ཏེ་འདི་ནང་ལུ་རྒྱལ་ཡོངས་ཚོགས་འདུ་རྒྱལ་ཡོངས་ཚོགས་སྡེ་ཟེར་འདི་གི་ནང་ལས་ཏེ་ང་བཅས་ཀྱི་ཁྲོམ་སྡེ་ཟེར་ད་ཏེ་འདི་གི་ནང་ལས་ད་ས་གནས་གཞུང་ཟེར་དོ་ལགས། འདི་གི་ནང་ལས་གདམ་ཁ་འདི་ར་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གདམ་ཁ་གནང་དགོ་མི་འདི་ད་དམིགས་ཡུལ་དང་ཏེ་ནཱ་གི་ཏེ་ཐུགས་ཀྱི་དགོངས་འཆར་ཟེར་རུང་འདྲ་བསམ་འཆར་འབད་རུང་འདྲ་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་སོ། ད་ཅི་འདི་ང་བཅས་ར་འབྲུག་པའི་མི་སེར་ག་ར་གིས་མ་མཁྱེནམ་མེད། ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་རྒྱལ་ཡོངས་ཚོགས་སྡེ་འདི་ཏེ་སྲིད་ལས་ཐ་དད་ཨིན་ཟེར་ཞུ་དོ་ལགས། ཏེ་སྲིད་དང་འབྲེལ་བ་མེད། དེ་ལས་འདི་འབད་ནི་ཨ་ནི་འབད་ནི་འདི་གིས་ང་གིས་ད་རེས་འདེམས་ཁོངས་ཀྱི་ལྟ་སྐོར་འབད་བའི་སྐབས་ལུ་ཡང་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་ཚུ་འདི་བར་ན་འབག་མི་བཟུམ། ཏེ་མི་དང་གཞུང་དང་མི་སེར་གྱི་བར་ན་སྐུ་ཚབ་དེ་ལས་ཟམ་བཟུམ་ག་ཅི་ར་འབད་རུང་བྱ་སྟབས་བདེཝ་མ་བདེཝ་ག་ར་ཏེ་སྲིད་ལས་ཐ་དད་འབད་ནི་འདི་གིས་ཏེ་སྲིད་དང་འབྲེལ་བ་ཡོད་པ་ཅིན་ཏེ་གཅིག་གི་ཁ་ཐུག་ཕྱོགས་བཟུང་སྦེ་འགྱོཝ་མས་པ་ལགས། ད་རྒྱལ་ཡོངས་ཚོགས་སྡེ་ནང་འབདཝ་ད་ལུ་དང་པ་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཏེ་ག་གིས་ཡང་མ་མཁྱེནམ་མེད། ཏེ་ད་ཁྲིམས་བཟོ་དང་བསྐྱར་ཞིབ་ཨིན་མས། ཏེ་འདི་མ་ཡིན་པའི་གི་ལཱ་ལེ་ཤ་ཡོད་སྨོ་ལགས། ཕྱག་ལཱ་ལེ་ཤ་འདུག། ཨིན་དེ་འབད་རུང་ཡང་རྒྱལ་ཡོངས་ཚོགས་སྡེ་གི་ནང་ལུ་ག་ཅི་སྦེ་གདམ་ཁ་འབད་འབདཝ་སྨོ་ཟེར་བ་ཅིན་གཙོ་བོ་ར་ལགས། ད་ང་ར་ལོ་15གི་རིང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ཏེ་བརྡ་བརྒྱུད་སྦེ་ཕྱག་ཞུ་བའི་རིང་སྐབས་ལུ་ཏེ་ང་བཅས་ར་གི་ནང་ལུ་ཏེ་ང་གིས་ཕར་སྲིད་ལུ་སྲིད་ཀྱི་སྲིད་དོན་ནང་གྲལ་ཁར་གཏོགས་པ་ཅིན་དྲག་ག། རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཕྱག་ཕྱིད་ལེ་ཤ་ཞུ་ཚུགས་པས་ག། རང་གིས་མནོ་མི་གི་འདི་ཕྱག་ཕྱིད་ག་བཟུམ་འདི་ལུ་ག་ཏེ་གི་འདི་ནང་ལས་ཀྱི་འདི་གིས་དྲག་པས་ག། ཨ་ནི་སྦེ་བལྟ་སྦེ་འབདཝ་ད་ལུ་ང་ར་གི་མནོ་བསམ་ལས་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་སྲིད་ལས་ཐ་དད་ཨིན་པའི་ཁར་ལུ་ཏེ་ག་ཏེ་ཕྱོགས་བཟུང་མེདཔ་ལས་ཏེ་འདི་ནང་ཕྱག་ཕྱིད་ལེགས་ཤོམ་སྦེ་ར་ཞུ་ཚུགས་པའི་གི་ཏེ་ང་ར་གི་སེམས་ཀྱི་སྤྲོ་སྣང་དང་དང་འདོད་དེ་བཟུམ་སྦེ་མི་སེར་གྱི་ཁ་ཐུག་ལས་ཡང་ཏེ་ད་ནཱ་ལུ་ཞུ་དགོཔ་ཅིག་འབད་བ་ཅིན་དེ་སྒང་ཏེ་གནམ་ལོ་2008གི་ལོ་ལས་ར་ཏེ་ཕར་ང་བཅས་ར་གི་རྫོང་ཁག་གི་མི་སེར་འདི་ཚུ་གིས་ལོ་ལྔ་ལས་ཀྱི་མ་འགྱོ་དེ་སྒང་ང་ནཱ་འབྲུག་རྒྱང་བསྒྲགས་ལས་འཛིན་ནང་འཛུལ་སྦེ། ལགས། ཏེ་ཉམས་མྱོང་ཨ་ནི་བཟུམ་སྦེ་སྡོད་པའི་སྐབས་ལུ་ར་ཏེ་ཁོང་གིས་ཐོན་ཟེར་ང་ལུ་སླབ་མི་ཐོན་ཡི་ལགས། ཨིན་དེ་འབད་རུང་ཡང་དེ་སྒང་འདི་ང་གིས་ཏེ་ད་ལྟོ་ཕྱག་ཕྱིད་མི་བཅུག་པས། ག་ཅི་སྨོ་ཟེར་བ་ཅིན་ང་ལུ་ཉམས་མྱོང་ཡང་ཏེ་ད་རྒྱལ་ཁབ་ཀྱི་སྲིད་བྱུས་དེ་ལས་རང་གི་ལོ་ན་ཚོད་འབད་དེ་འབད་རུང་ཡང་དེ་ལས་ཉམས་མྱོང་ཨ་ནི་འདི་ཚུ་འབད་རུང་ཡང་ཏེ་ཨ་ཙི་ཅིག་མ་ཚོར་ཟེར། ཏེ་ཨ་ནི་འབད་ནི་འདི་གིས་ང་གིས་ཐོན་ནི་གི་དུས་ཚོད་ཅིག་ཁར་ལྷོདཔ་ད་ལུ་ཐོན་གེ་ཟེར་ང་གིས་ཞུ་བ་དེ་སྦེ་འབད་དེ་ཡོད་ཟེར་ཞུ་དོ་ལགས། ལགས། ད་ཅིག་འཕྲོ་མཐུད་དེ་ནང་ལུ་ཅིག་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་ལོ་མ་ཧེ་ཟིབ་ཅིག་གི་རིང་ལུ་ཏེ་འདི་ནང་ལུ་ཏེ་སྲིད་ཟེར་ཏེ་རྒྱལ་ཡོངས་ཚོགས་སྡེ་ཚོགས་འདུ་ནང་ལུ་འབྲེལ་གཏོགས་འབདཝ་དྲག་ག་དང་གལ་ཏེ་ཏེ་སྲིད་ལས་ཐ་དད་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་འབྲེལ་གཏོགས་འབདཝ་དྲག་ག་འདི་དབྱེ་ཞིབ་དང་འདི་ཚུ་ལེགས་ཤོམ་འབད་དེ་གིས་སྦེ་ཏེ་ད་རེས་ཏེ་དང་འདོད་ཅན་གྱི་མི་ངོམ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཐོན་དོ་ཟེརཝ་ད་ལུ་འདི་ཆ་ཅིག་ལེགས་ཤོམ་སྦེ་ཞུ་ཚུགས་ཟེར་གི་ཏེ་འདི་བཟུམ་མའི་གི་ད་ལྟོ་མི་མང་ལུ་ཞུ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་འདི་ནང་ལུ་ཁས་བླངས་འབད་ནི་གི་འོས་འབབ་ཅིག་དང་ཏེ་དབང་ཚད་ཅིག་མེདཔ་བཟུམ་ཅིག་སྦེ། ཏེ་འདི་བཟུམ་མའི་གི་དངུལ་དང་འབྲེལ་བའི་གི་བཅའ་ཡིག་དང་བཅའ་ཁྲིམས་ག་ཅི་ར་འབད་རུང་འདི་ནང་ལུ་ཡང་ཏེ་དབང་ཚད་ཅིག་མེདཔ་འབདཝ་ད་ལུ་ནཱ་གིས་མི་སེར་ལུ་ག་དེ་སྦེ་ཕྱག་ཞུ་ནི་ཟེར་མི་གི་འདི་ཏེ་ག་དེ་སྦེ་ཕྱག་ཕྱི་ཞུ་ཚུགས་ཟེར་མི་ཞུ་ཚུགས་སྨོ་ལགས། ལགས་སོ། ད་ང་བཅས་ར་གིས་མི་སེར་ལུ་ཕྱག་ཕྱི་ཞུ་ནི་ཟེར་ད་མི་སེར་ཟེར་རུང་ཡང་གཞུང་དང་རྩ་བ་གསུམ་ལུ་ཨིན་མས་ལགས། རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཕྱི་ཞུ་ནི་ཟེརཝ་ད་ལུ་ཕྱག་ཕྱི་འདི་ཡང་སྲིད་བྱུས་བརྩམ་པའི་གི་ཐོག་ལས་ར་ཕྱག་ཕྱི་ཞུ་ནི་དང་དེ་བཟུམ་སྦེ་གོང་འཕེལ་གྱི་འགྱུར་བ་འབག་འོང་སྟེ་གིས་སྦེ་ཕྱག་ཕྱི་ཞུ་ནི། དེ་ལས་དེ་བཟུམ་སྦེ་ང་བཅས་ར་ཕྱག་ཕྱི་ཞུ་ཐངས་ཀྱི་ལམ་ལུགས་ལེ་ཤ་འདུག་པ་ལམ། ད་ཨ་ནི་ང་བཅས་ར་གི་མི་གི་མཐོང་སྣང་འདི་ག་ཅི་བཏངམ་སྨོ་ཟེར་བ་ཅིན་རྒྱལ་ཁབ་ནང་ལུ་ང་བཅས་ར་གི་སྲིད་བྱུས་འདི་ད་ཚོགས་ཁང་ཆེན་མོ་ནང་ཚོགས་ཁང་རྒྱལ་ཡོངས་ཚོགས་འདུ་འབད་རུང་འདྲ་ཚོགས་སྡེ་འབད་རུང་འདྲ་མི་གི་མཐོང་སྣང་དང་ང་བཅས་ར་གཞུང་གཡོགཔ་ཚུ་གི་མཐོང་སྣང་འབད་རུང་འདྲ་སྤྱིར་བཏང་གི་མཐོང་སྣང་འདི་ཁོང་གི་ཕྱག་འགན་འདི་རྒྱལ་ཁབ་ལུ་ཁྲིམས་འདི་ར་བརྩམ་ནི་ཨིན་ཟེར། དེ་ལས་རྒྱལ་ཡོངས་ཚོགས་འདུའི་ནང་འབད་བ་ཅིན་གོང་འཕེལ་གྱི་འཆར་གཞི་འདི་ཚུ་ལག་ལེན་འཐབ་སྟེ་གིས་སྦེ་གཙོ་རིམ་སྒྲིག་སྟེ་གིས་སྦེ་འབད་ནི་གི་ཨིན་ཟེར་དེ་སྦེ་ཐུགས་བསམ་བཞེསཔ་མས། ང་གིས་འབད་བ་ཅིན་ལགས། ཨིན་ཅི་མིན་ཅི་འདི་ཚུ་འདི་ད་གཙོ་བོ་ངོ་མ་འདི་མས་པ་ལགས། ད་ཨ་ནི་ནང་ལས་འཆར་གཞི་འདི་གཙོ་བོ་ར་ག་ཅི་ཁག་ཆེ་ཟེར་བ་ཅིན་ཨིན་ཅི་མིན་ཅི་ཁྲིམས་བརྩམ་ནི་དང་རྒྱལ་ཁབ་ལུ་གོང་འཕེལ་གྱི་འགྱུར་བ་འདི་དེ་སྦེ་ཏེ་ཕར་འཆར་གཞི་དང་ཨ་ནི་ཚུ་གི་ཐོག་ལས་མེན་པར་མི་སེར་ལུ་སྟབས་བདེཝ་མ་བདེཝ་འདི་གཙོ་རིམ་བལྟ་ཞིནམ་ལས་དེ་ལས་འདི་གི་ཤུལ་ལས་ག་ཅི་འབད་དགོཔ་འདུག་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ལགས། ཁྲིམས་འདི་ཡོད་མི་འདི་གིས་དགའ་ག། ཁྲིམས་འདི་གིས་དོ་མི་ཐེག་པས་ག། ཏེ་ཁྲིམས་འདི་གིས་ཁྲིམས་འདི་ཡོདཔ་ད་ང་བཅས་ར་གི་ད་རེས་ནངས་པ་གི་གནས་སྐབས་ནང་ལུ་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བཟུམ་སྦེ་དམངས་གཙོ་གི་རིང་ལུགས་འགོ་བཙུགས་ཚར་བའི་སྐབས་ལུ་ག་ཅི་འབད་དོ་ག་ཟེར་བ་ཅིན་ད་རྒྱལ་ཁབ་ཀྱི་ཕྱིའི་རྒྱལ་ཁབ་གོང་འཕེལ་འགྱོ་ཚར་མི་གི་འདི་གནས་སྟངས་དང་བསྟུན་ཏེ་གིས་སྦེ་དེ་ལས་འཛམ་བུ་གླིང་གི་འགྲོ་ལུགས་དང་བསྟུན་ཏེ་གིས་སྦེ་རྒྱལ་ཁབ་ཀྱི་སྲིད་བྱུས་དང་བསྟུན་ཏེ་གིས་སྦེ་ག་ཅི་འབདཝ་སྨོ་ཟེར་བ་ཅིན་ཁྲིམས་ལེ་ཤ་བརྩམ་དགོཔ་ཐོནམ་མས་པ། ང་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་སེར་འབུམ་དྲུག་ལྷགཔ་ཅིག་མཐོ་ར་མཐོན་འབུམ་བདུན་ཨིན་མས་ད་རེས། ཨ་ནེམ་ཅིག་ལས་བརྒལ་མེད་པར་ཁྲིམས་འདི་ལགས་ཁྲིམས་འདི་བརྩམ་དགོཔ་འདུག་ག། ཏེ་ཁྲིམས་འདི་བརྩམ་དགོཔ་མེད་པ་ཅིན་ཏེ་ཁྲིམས་འདི་གིས་ཚབ་མ་ག་ཅི་འབད་བཏུབ་པས། ཨ་ནི་འདི་ཚུ་ཡང་ཏེ་རྒྱལ་ཁབ་ཀྱི་ཆ་ཤས་ར་ཕྱག་ཕྱི་ཞུ་ནི་འདི་ར་ཨིན་ཟེར་སླབ་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཨིན་ཅི་མིན་ཅི་ཕར་གོང་འཕེལ་ཨ་ནི་ནང་ལམ་བཏོན་ནི་ལོ་ཆུ་བཏོན་ནི་ལོ་སློབ་གྲྭ་བཙུགས་ནི་ལོ་གསོ་བ་གི་སྨན་ཁང་བཙུགས་ནི་ལོ་ཟེར་མི་འདི་ཚུ་རྐྱངམ་ཅིག་གིས་མེན། ཏེ་འདི་ཕྱག་ཕྱི་ཞུ་ཐངས་ལེ་ཤ་ཡོད་ཟེར་ཞུ་དོ་ལགས། ལགས་ལགས། མ་པ་ཏེ་ཅིག་ནཱ་གི་ཁ་ཐུག་ལས་འདི་མི་མང་ལུ་ཏེ་མ་པ་དོགས་སེལ་ལེགས་ཤོམ་སྦེ་ར་ཏེ་ཞུ་གནང་སྟེ་ཨིན་ཅི་མིན་ཅི་རྡོག་རྡོག་རེ་རེ་སྦེ་ཏེ་ང་བཅས་ཀྱིས་ཁས་བླངས་འབད་དེ་གིས་སྦེ་འདི་སྒྲུབ་སྟེ་གིས་སྦེ་ཕྱག་ཞུ་ནི་རྐྱངམ་ཅིག་མེན་པར་འབད་ཞིན་ན་ཁག་ཆེ་ཤོས་འབྲུག་རྒྱལ་ཁབ་འདི་ནང་ལུ་ཏེ་ཞི་བདེ་ཨིན་པས། ཞི་བདེ་གི་རྩ་བ་འདི་ཁྲིམས་འབདཝ་ད་ལུ་ཁྲིམས་འདི་ར་ཁག་ཆེ་ཟེར་དེ་སྦེ་མི་མང་ལུ་ཞུ་མས། ཨ་ནི་འབདཝ་ད་ལུ་ནཱ་གིས་ག་དེམ་ཅིག་སྦེ་ལྷུན་རྩེ་རྫོང་ཁག་ནང་ལས་བཙག་འཐུ་གྲུབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་ཀྱི་ད་ལྟོ་ནཱ་གིས་ཞུ་ཐངས་ལྟར་འབད་བ་ཅིན་འབྲུག་རྒྱལ་ཁབ་མི་སེར་འབུམ་བདུན་དེ་ཅིག་གི་ནང་ལུ་ད་ཁྲིམས་འདི་འདྲ་མིན་སྣ་ཚོགས་ལེ་ཤ་ཡོདཔ་བཟུམ་མའི་གི་ཚོར་སྣང་བཟུམ་ང་གིས་རང་ཅག་གི་བསམ་འཆར་འདི་བཟུམ་མའི་གི་ཚོར་སྣང་ཅིག། ཨ་ནི་འབདཝ་ད་ལུ་ནཱ་གི་འགོ་ཐོག་ར་ནཱ་གི་འགོ་འདྲེན་གྱི་ཐོག་ལས་སྦེ་ཡང་ཁྲིམས་ག་དེ་དག་ཅིག་འབད་ནི་ཨིན་ན་ལ་ལུ་ག་ཅི་ག་དེ་ཆུད་སྦེ་ད་ཆ་མེད་བཏང་ནི་ཨིན་ན་ཡང་ན་གསརཔ་བརྩམ་དགོ་པ་ཅིན་ག་ཅི་བཟུམ་ཅིག་བརྩམ་ནི་ཨིན་ན་འདི་གི་འཆར་གཞི་ཅིག་ག་དེ་སྦེ་ཡོད་ག་ལགས། ལགས་སོ། ད་ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ། ད་ང་བཅས་ཀྱི་ད་ལྟོ་ང་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་ཞིནམ་ལས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཀུན་དགའ་དཔལ་འབྱོར་ང་གིས་ཨ་ནི་ཁྲིམས་འདི་མི་བཏུབ་པས་ཟེར་ཨ་ནི་ཁྲིམས་འདི་གསརཔ་བརྩམ་དགོ་པས་ཟེར་ཨ་ནི་བཟུམ་གྱི་ད་ལྟོ་གི་ང་བཅས་ཞུ་མི་ཚུགས་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ཕར་ལུ་ཕྱག་འགན་འདི་ཐོབ་ཚར་བ་ཅིན་ཨ་ནི་དང་བསྟུན་ཏེ་ལམ་ལུགས་འདི་འོང་སྲིད་བྱུས་འདི་འོང་། ཏེ་ཨ་ནི་འདི་ཚུ་ག་ར་དབྱེ་ཞིབ་འབད་ཞིནམ་ལས་དེ་འབདཝ་ད་ལུ་ལ་ལུ་དགོཔ་འདུག་ག་མིན་འདུག། ད་རི་ཡ་ཟེར་སླབ་མས་པ། ད་ང་བཅས་ར་སྤྱིར་བཏང་ནང་ Regulatory Impact Assessment ཟེར་སླབ་མས། ཏེ་ཨ་ནི་འདི་ང་བཅས་ཁྲིམས་དྲག་དང་མི་དྲག་ཁྲིམས་ཅི་ཡང་ཁྲིམས་དགོཔ་དང་མི་དགོ་ཨ་ནི་བཟུམ་གྱི་མས་པ། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ལ་ལུ་ནང་ཏེ་མ་པ་ཧེ་མ་གི་རོགས་ཆེ་བསྟོད་ཅན་གྱི་འཐུས་མི་ཐོན་མི་འདི་ཚུ་གིས་ཡང་ལོ་རྒྱུས་ཐོན། ལ་ལུ་གིས་ལྟ་མ་ཁྲིམས་འདི་དྲག་དྲགས་པ་ཅིན་ཏེ་ང་བཅས་ར་གི་ནང་ལུ་མི་སེར་པགས་པ་ཙི་ཙི་མེད་པར་གཡས་གཡོན་ ག་ཏེ་གི་ས་མེད་པར་སྦེ་འགྱོ་ནི་གི་ཉེན་ཁ་ཅིག་ཡང་འདུག་ཟེར། ཏེ་ཨ་ནི་བཟུམ་སྦེ་འབདཝ་ད་ང་གིས་ད་ལྟོ་དེ་འབདཝ་ད་ལུ་ཨ་ནི་ཁྲིམས་འདི་དྲག་དྲགས་སྦེ་ལོ་ཡང་མེན་ལོ་ཟེར་ཞུཝ་མེན་ལགས། དེ་འབདཝ་ད་ལུ་ཨ་ནི་འདི་ཚུ་ནང་གཟིགས་དགོཔ་ཡོད། ཨིན་དེ་འབད་རུང་ཡང་ཁྱོད་ར་གི་དྲི་བ་དང་བསྟུན་ཏེ་སྦེ་ཞུ་དགོཔ་ཅིག་འབད་བ་ཅིན་ང་གིས་ད་ལྟོ་འདི་ནང་བཏོན་ནི་འདི་བཏོན་ནི་འདི་མི་བཏུབ་པས་འདི་བཙུགས་ནི་ཟེར་མི་འདི་ང་གིས་ཞུ་མི་ཚུགས། ག་ཅི་སྨོ་ཟེར་བ་ཅིན་རྒྱལ་ཁབ་ཀྱི་སྲིད་བྱུས་ནང་ན་ལུ་ཏེ་ལེ་ཤ་འདི་འོང་། ཏེ་ཨ་ནི་འདི་ཚུ་དབྱེ་ཞིབ་འབད་ཞིནམ་ལས་འདི་གི་གནད་དོན་ག་ཅི་འདུག་ག་ཨ་ནི་འདི་ཚུ་གཟིགས་དགོཔ་འདི་ཁག་ཆེ་ཟེར་ཞུ་དོ་ལགས། ལགས། ཏེ་མ་གཞི་གིས་ད་ཁྲིམས་ཀྱི་ཐོག་ལས་ར་ད་མ་པ་ད་ག་ར་ལེགས་ཤོམ་འགྱོ་དྲགས་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་དང་མི་སྡེ་ལེགས་ཤོམ་འགྱོ་ནི་ཨིནམ་གི་རྟགས་མཚན་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ཡང་ཅིན་ད་ཁྲིམས་ཀྱི་སྐོར་ལས་ཞུ་དགོ་ནི་མས། ཅིག་ད་རུང་ར་དེ་བཟུམ་མའི་གི་ཏེ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་དྲགས་ཅིག་འབད་བ་ཅིན་ནཱ་གིས་ཁྲིམས་ཀྱི་སྐོར་ལས་ལོ་རྒྱུས་ལེ་ཤ་དེ་སྦེ་ཏེ་མི་མང་ལུ་ཞུ་འབདཝ་ད་ལུ་ནཱ་ལུ་ཁྲིམས་བཟོ་ཡི་གི་ནང་ལུ་ཏེ་ཁྲིམས་བརྩམ་ནི་གི་ནང་ལུ་ཏེ་ཁྲིམས་བཟོ་གི་བྱ་སྒོ་རིམ་པ་གི་ནང་ལུ་ཤེས་ཡོན་མཁས་མཆོག་ཉམས་མྱོང་འདི་ཚུ་ཏེ་ག་དེ་སྦེ་ཡོད་ག། ཏེ་ཡིབ་དྲགས་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་ཕྱག་ཕྱིད་ཞུ་སྟེ་གིས་སྦེ་ཏེ་ཡང་འཐུས་མི་མཉམ་རོགསཔ་དང་གཅིག་ཁར་ལུ་ཏེ་མཉམ་འབྲེལ་གྱི་ཐོག་ལས་ལེགས་ཤོམ་སྦེ་ཚུད་ནུག། ཏེ་རང་ལུ་འདི་ལུ་ཉམས་མྱོང་ཅིག་ག་ནི་ཡང་མེདཔ་འབད་བ་ཅིན་ཏེ་སློབ་དཔོན་པོ་ཐུགས་ལས་སླབ་དོ་བཟུམ་སྦེ་ཏེ་འདི་ནང་ལུ་འགྱོ་མི་བཏུབ་འདི་ཉམས་མྱོང་ཅིག་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ཉམས་མྱོང་གི་སྐོར་ལས་ལགས། ད་འབྲུག་རྒྱང་བསྒྲགས་ལས་འཛིན་ནང་ལོ་15་གི་རིང་ལུ་ཏེ་ཕྱག་ཕྱིད་ཞུ་སྦེ་འབདཝ་ད་ལུ་ཁྱོད་ར་གིས་མ་མཁྱེནམ་མེད། དང་པ་དུ་བཅའ་ཡིག་ད་འབྲུག་གི་རྩ་ཁྲིམས་ཆེན་མོ་ལས་འགོ་བཙུགས་ཏེ་ང་བཅས་མཇལ་ཞིནམ་ལས་རོགས་ལུ་དྲི་བ་བཀོདཔ་ད་ཡང་ང་བཅས་ཀྱི་བཅའ་ཁྲིམས་བཅའ་ཡིག་ལམ་ལུགས་སྒྲིག་གཞི་འདི་ཚུ་ཆོགཔ་མ་ཆོགཔ་འདི་ཚུ་ལེགས་ཤོམ་སྦེ་ར་བལྟ་ཞིནམ་ལས་རྐྱངམ་ཅིག་རོགས་ལུ་དྲི་བ་བཀོདཔ་ཨིན་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ཁྲིམས་ཀྱི་སྐོར་ལས་ཤེས་ཡོན་ཡོད་ག་ཟེར་བ་ཅིན་ང་བཅས་སྦྱང་བརྩོན་འབད་འབདཝ་གིས་མེན། དེ་འབདཝ་ད་ལུ་ཁྲིམས་འདི་ལག་ལེན་འཐབ་སྟེ་གིས་སྦེ་ཁྲིམས་ཀྱི་ཐོག་ལས་ཉམས་མྱོང་དང་ཤེས་ཡོན་གོ་བ་རོགས་ལུ་ད་སྲིད་བྱུས་བརྩམ་མི་འདི་ཚུ་ལུ་དྲི་བ་དྲིས་ལན་འབད་དེ་གིས་སྦེ་དེ་ནང་ལས་སྦེ་ང་བཅས་ཀྱིས་ཉམས་མྱོང་ཐོབ་ཐོབ་པའི་གི་འདི་ཚོར་ར་ཚོར་ཏེ་ཡོད་ཟེར་ཞུ་དོ་ལགས། ལགས། ལགས་བཀའ་དྲིན་ཆེ། ད་ཅི་ད་ད་རེས་ནཱ་གིས་ཏེ་ད་ཅི་མ་པ་གོང་ལུ་ཞུ་དོ་བཟུམ་སྦེ་ར་ཏེ་སྲིད་ལས་ཐ་དད་ཨིན་པ་ལུ་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་འདི་ནང་ལུ་ཏེ་ཕྱག་ཕྱིད་ཞུ་ནི་འབད་རུང་ར་སྟབས་བདེ་ཏོག་ཏོ་འོང་ནི་མས་ཟེར་བའི་གི་ཏེ་མི་མང་ལུ་དེ་སྦེ་ར་ཞུ་གནང་སྟེ། དེ་འབདཝ་ད་སྤྱིར་བཏང་མི་མང་གིས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཏེ་ང་བཅས་2008་ལས་དམངས་གཙོ་གི་རིང་ལུགས་འདི་ཏེ་གཞི་བཙུགས་འབད་བའི་གི་ནམ་དུས་ལས་ཚུར་ག་དེ་སྦེ་སླབ་སྨོ་ཟེར་བ་ཅིན་མང་ཤོས་ཅིག་གིས་ར་དེ་ནང་ལུ་ཏེ་ག་ར་གིས་དད་དམ་ལྷད་མེད་ཀྱི་སྒོ་ལས་དང་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་གི་ལོ་རྒྱུས་འདི་གནམ་མེད་ས་མེད་མེན་པར་འབད་ཞིན་ན་ག་ར་གིས་ཏེ་ཐོབ་རིམ་པ་ཐོབ་གོ་ས་ལུ་བལྟ་སྟེ་གིས་སྦེ་དེ་སྦེ་འབདཝ་མེན་ན་ཟེར། ད་ལགས་ད་ནཱ་གི་ཁ་ཐུག་ལས་དེ་སྦེ་མེན་ན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཐད་ཁར་ལུ་ལགས། ད་ཐོབ་གོ་ས་དངུལ་ཕོགས་དེ་ལས་རང་གི་ལཱ་གི་སྤྲོ་བ་ལ་སོགས་པ་འབད་བ་ཅིན་ང་འབྲུག་རྒྱང་བསྒྲགས་ལས་འཛིན་བ་དགའཝ་ག་ཏེ་མེད་ཟེར་ཞུ་དོ། དངུལ་ཕོགས་ལས་འབད་བ་ཅིན་ད་དངུལ་ཕོགས་ག་དེ་ཅིག་ཨིན་ན་ང་མི་ཞུ། དེ་འབདཝ་ད་ལུ་མདོ་ཆེན་ཅིག་གི་དངུལ་ཕོགས་དང་འབྲེལ་ཏེ་སྦེ་ང་བཅས་ཐོབ་སྦེ་འབདཝ་ད་ལུ་དེ་གི་དངུལ་ཕོགས་ཀྱི་སྐོར་ལས་དཀའ་ངལ་ག་ནི་ཡང་མ་འདུག་ལགས། ཨིན་དེ་འབད་རུང་ཡང་འབྲུག་བརྡ་བརྒྱུདཔ་ནང་ཕྱག་ཞུཝ་ད་ལུ་ཡང་ང་བཅས་ཀྱིས་ཝའི་ད་རེས་ཨ་ནི་བཟུམ་གྱི་དཀའ་ངལ་ཅིག་འདུག་ཟེར་ང་བཅས་ཀྱིས་གནས་ཚུལ་ནང་བཏང་ཚུགས། བཏང་ཚུགས་པའི་མཐའ་མ་ལུ་གཞུང་གིས་ངོས་ལེན་འབད། ངོས་ལེན་འབད་ཞིནམ་ལས་ཕར་ལུ་དཀའ་ངལ་འདི་སེལ་ཚུགསཔ་ད་ལུ་བསམ་པ་རྫོགས་ནི་ཅིག་འོང་མས་པ་རང་བརྡ་བརྒྱུདཔ་འབདཝ་ད་ལུ་ལགས། ད་ཨ་ནི་འབདཝ་ད་ཝའི་ང་གིས་ལཱ་ཨ་ནི་བཟུམ་ཅིག་འབད་ཚུགས་ཏེ་གིས་སྦེ་བརྡ་བརྒྱུདཔ་གི་ཐོག་ལས་འབདཝ་ད་ཨ་ཕི་ནང་མེད་ཟེར་ཏེ་གཞུང་ལུ་སྙན་ཞུ་འབད་དེ་གིས་སྦེ་གནས་ཚུལ་བཏང་སྟེ་གིས་སྦེ་དཀའ་ངལ་སེལ་ཚུགས་ཅི་ཟེརཝ་ད་ལུ་ཨ་ནི་གི་བསམ་པ་རྫོགས། ཨ་ནི་བཟུམ་སྦེ་ར་ད་རེས་ཀྱི་གནས་སྟངས་ནང་བརྡ་བརྒྱུདཔ་གི་ལཱ་འདི་གིས་འདི་ད་ང་བཅས་ཀྱིས་གནས་ཚུལ་བཏང་། དེ་ལས་འདི་ནང་ལུ་ཕར་ལས་སྦེ་མི་སེར་གྱི་དཀའ་ངལ་འདི་སེལ་བཅུག། ཨ་ནི་འབདཝ་ད་ལུ་ཐད་ཀར་དུ་མེན་པར་ཞིནམ་ལས་ང་བཅས་ཀྱིས་ཕར་ལུ་སྙན་ཞུ་འབད་ཞིནམ་ལས་འབད་ཚུགས་པས། ལགས། ད་རེས་ཀྱི་ཨ་ནི་བཟུམ་གྱི་འབྲེལ་གཏོགས་ནང་འབདཝ་ད་ལུ་གཞུང་གི་སྲིད་བྱུས་ནང་དེ་འབདཝ་ད་ལུ་ད་རེས་ནང་སྐྱོན་འདུག་ཟེར་ཞུ་རྩ་ལས་ར་མེན། ཏེ་ད་མི་རེ་རེ་གི་གནས་སྐབས་གསརཔ་རེ་རེ། ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ཨ་ཕི་ནང་འཛུལ་འདྲཝ་ཅིག་འབད་བ་ཅིན་གྲལ་ཁར་གཏོགས་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ག་ཅི་འབད་ཚུགས་པས་ཟེར་བ་ཅིན་ང་བཅས་ཀྱིས་རང་གིས་ར་གྲལ་ཁར་གཏོགས། རང་གིས་ར་འདི་ནང་མི་བཏུབ་པས། ཨ་ནི་ནང་དེ་བཟུམ་འབད་དགོཔ་འདུག། འདི་ནང་བྱ་ཐབས་མ་བདེཝ་དེ་སྦེ་འདུག། འདི་ནང་ཏེ་འབད་དགོཔ་ཨ་ནི་དཀའ་ངལ་སེལ་དགོཔ་དེ་སྦེ་འདུག། འདི་ནང་སྟབས་བདེ་ཏོག་ཏོ་དེ་སྦེ་ཡར་སོ་ནུག། འདི་ནང་སྤྲོ་དགོཔ་མིན་ནུག་ཟེར་ང་བཅས་ཀྱིས་ར་ཕར་གྲལ་ཁར་གཏོགས་ཚུགས་ནི་འདི་གིས་ཏེ་བརྡ་བརྒྱུདཔ་བ་ཡང་ལྷག་པའི་གི་གོ་སྐབས་ཅིག་ཨ་ཕི་ནང་འདུག་ཟེར་ཏེ་ང་གིས་འབད་བ་ཅིན་དེ་སྦེ་ཨིན་ཟེར་ཞུ་དོ་ལགས། ལགས། ད་བརྡ་བརྒྱུད་ཀྱི་སྐོར་ལས་ལོ་རྒྱུས་ཐོནམ་ད་ད་འཕྲོ་མཐུད་དེ་འདི་ཅིག་འདི་ནང་ལུ་འགྱོ་དགོ་ནི་མས་ལགས། ནཱ་གིས་མི་མང་ལུ་ཞུཝ་ཨིན་མས། ད་ལོ་15་ལྷགཔ་ཅིག་འདི་ནང་ལུ་ཏེ་ཕྱག་ཞུ་འབདཝ་ད་ལུ་འབྲུག་རྒྱང་བསྒྲགས་ནང་ལུ་ཕྱག་ཞུ་འབདཝ་ད་ལུ་ཉམས་མྱོང་རྣམ་པ་སྣ་ཚོགས་ལེ་ཤ་ཏེ་ཤེས་རབ་ཡོན་ཏན་གསརཔ་ལེ་ཤ་ཐོབ་པའི་གི་ལོ་རྒྱུས་ནང་ཁར་ཞུ་འབདཝ་ད་ལུ་ད་རེས་འབྲུག་རྒྱལ་ཁབ་ཀྱི་ནང་ལུ་བརྡ་བརྒྱུད་ཀྱི་གནས་སྟངས་དང་གནས་ཚུལ་དེ་ག་ཅི་བཟུམ་ཅིག་འདུག་ག་ཟེར་ལགས། དེ་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འབྲུག་བརྡ་བརྒྱུད་ཀྱི་བཅའ་ཁྲིམས་དང་བཅའ་ཡིག་དེ་ཚུ་གི་ནང་ལུ་ཏེ་ནཱ་གིས་ལྷན་ཐབས་དང་རྒྱབ་སྐྱོར་ཚུ་ག་དེ་སྦེ་ར་ཕུལ་ཚུགས་ག་ཟེར་བའི་ཞུ་ནི་ཅིག་ལགས། ལགས་སོ། ད་ཨ་ནི་ནང་ལེ་ཤ་ཡོད་ལགས། ད་བརྡ་བརྒྱུདཔ་འདི་མ་པ་གཞུང་དང་ད་རེས་ཀྱི་གནས་སྟངས་ནང་ལུ་རྒྱབ་སྐྱོར་མིན་ནུག་ཟེར་ཞུཝ་མེན། ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ང་བཅས་བརྡ་བརྒྱུདཔ་གི་རང་དབང་ཡང་ཡོད། ཨིན་དེ་འབད་རུང་ཡང་ཏེ་ངོ་མ་དངོས་སུ་ལུ་ལག་ལེན་འཐབ་རནམ་ད་བརྡ་ བརྡ་བརྒྱུད་ཀྱི་རང་དབང་འདི་མིན་ནུག་ཟེར་ཞུཝ་མེན། དེ་འབདཝ་ད་ལུ་ལྷག་བསམ་རྣམ་དག་གི་སྒོ་ལས་སྦ་གསང་མེད་པར་ང་བཅས་ཀྱིས་འབད་ཚུགས་པའི་གི་འོས་འབབ་ཅིག་དང་འབད་ཚུགས་པས་ག་ཟེར་བ་ཅིན་ད་རེས་ཀྱི་གནས་སྟངས་ནང་འབད་མི་ཚུགས་པས་ཟེར་ཞུ་དོ། ག་ཅི་སྨོ་ཟེར་བ་ཅིན་དང་པ་ད་ང་བཅས་ཀྱི་མི་སྡེ་ཆུང་ནི་འདི་གིས་འོང་། འབྲུག་རྒྱལ་ཁབ་ཆུང་ནི་འདི་གིས་གཅིག་གཅིག་ངོ་ཤེས་འབདཝ་ད་གཅིག་གཅིག་གིས་ཕར་ལུ་ངོ་ཚ་སྤར་མ་ཚུགས། དེ་ལས་གཅིག་འདི་ཁྲིམས་ཀྱི་སྐབས་ལས་གནས་སྟངས་ལས་འབད་བ་ཅིན་ད་གཅིག་ང་ཕྲང་ཞུ་གེ། ང་བཅས་ར་གི་བརྡ་བརྒྱུད་ནང་ལས་འབད་བ་ཅིན་ག་དེ་སྦེ་སླབ་སྲོལ་ཡོད་སྨོ་ཟེར་བ་ཅིན་སྲིད་དོན་གྱི་ཚོགས་པ་འབད་རུང་འདྲ་སྲིད་ནང་ལཱ་འབད་མི་འདི་ཚུ་གིས་འདི་ཁ་གིས་འདི་ཞལ་ལས་འདི་བརྡ་བརྒྱུད་འདི་སྒྲིང་སྒྲིང་བཟོ་དགོ་ཟེར་དེ་སྦེ་ར་སླབ་ཨིན་ཟེར་ཞུ་དོ། ལགས། དེ་འབདཝ་ད་ལུ་བརྡ་བརྒྱུད་འདི་ནང་གསེས་སྐོར་ལས་འདི་བརྡ་བརྒྱུད་ག་དེ་ཅིག་མར་བྱང་ངེ་ཝིཀ་ཟེར་སླབ་མས་པ། མར་གནམ་མེད་ས་མེད་ཨ་ནི་སྒྲིང་སྒྲིང་སྦེ་འགྱོ་མ་ཚུགས་པ་ཅིན་ཨ་ནི་འདི་ར་དགའ་ཟེར་ང་བཅས་བརྡ་བརྒྱུད་ཀྱི་སྦྱོང་བརྡར་གྱི་སྐབས་ལུ་དེ་སྦེ་སླབ་ནི་ཡོད། ག་ཅི་སྨོ་ཟེར་བ་ཅིན་ཁོང་བརྡ་བརྒྱུད་ག་དེམ་ཅིག་ཨ་ནི་ཅིག་སྒྲིང་སྒྲིང་མེད་པ་ཅིན་ཁ་ལས་འདི་སྒྲིང་སྒྲིང་བཟོ་དགོ་ཟེར་སླབ་ཨིན། དེ་འབདཝ་ད་ལུ་ཕར་ལུ་འབདཝ་ད་སྲིད་བྱུས་དང་འབདཝ་ད་ཨ་ཙི་ཅིག་ཕར་ཤུད་རྐྱབ་དགོ་མི་གི་གནད་དོན་འདི་ར་འདི་ཏེ་ཅིག་གནད་དོན་ཨ་ནི་འོང་ཟེར་མནོཝ་མས། ཨིན་དེ་འབད་རུང་ཡང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དེ་འབདཝ་ད་ང་གིས་དེ་སྦེ་མཛདཔ་ཨིན་ཟེར་སྦེ་ཏེ་ཞུཝ་མེན། ང་བཅས་ར་སྤྱིར་བཏང་གི་ལོ་རྒྱུས་སྦེ་ཞུ་ཡི། ང་བཅས་འབྲུག་རྒྱལ་ཁབ་ནང་དེ་སྦེ་མཛདཔ་མས་ཟེར་མེན་ལགས། ད་དེ་འབདཝ་ད་ལུ་སྤྱིར་བཏང་གི་རྒྱལ་ཁབ་ཀྱི་གནས་སྟངས་ནང་ལྷོད་པའི་སྐབས་ལུ་ང་བཅས་ར་གི་བརྡ་བརྒྱུད་འདི་མི་སེར་གྱི་ཕན་ཐབས་དང་རྒྱལ་ཁབ་ནང་ལུ་བརྡ་བརྒྱུད་འདི་སྒྲིང་སྒྲིང་ར་དགོ་ཟེར། བརྡ་བརྒྱུད་སྒྲིང་སྒྲིང་ཡོད་པ་ཅིན་དེ་ལས་གཞུང་འབད་རུང་འདྲ་གཙུག་སྡེ་འབད་རུང་འདྲ་ལས་སྡེ་ག་ཏེ་ར་འབད་རུང་བརྡ་བརྒྱུད་སྒྲིང་སྒྲིང་ཡོད་པ་ཅིན་ཉམས་ཚད་ར་ཚད་འོང་ཟེར་ཞུ་དོ། ཉམས་ཚད་པའི་སྐབས་ལུ་ག་ལུ་ཕན་ཐོགས་འབྱུང་ཟེར་རྒྱལ་ཁབ་དང་མི་སེར་ལུ་ཕན་ཐོགས་འོང་ཟེར། ཨ་ནི་འབད་ནི་འདི་གིས་བརྡ་བརྒྱུད་ཀྱི་ཁ་ཐུག་ལས་ཡང་རྒྱབ་སྐྱོར་ལེ་ཤ་ཕུལ་དགོཔ་ཡོད། གཞུང་གཡོགཔ་དང་ལས་སྡེ་གཙུག་སྡེ་ནང་ལས་ཕར་ཡང་དེ་བཟུམ་གྱི་ད་གོ་སྐབས་ཅིག་ཁར་སྦེ་ཞུ་བཞག་གེ། ད་སྦྱོང་བརྡར་བཙག་འཐུ་དེ་ལས་དེ་བཟུམ་སྦེ་དེ་བཟུམ་དང་འབྲེལ་བའི་གི་ཏེ་ད་ངན་ལྷད་དང་འབྲེལ་བའི་གི་ལེ་ཤ་འབད་དགོཔ་ཡོད་ཟེར་ཞུ་དོ། དེ་འབདཝ་ད་ང་གིས་ངན་ལྷད་བཀག་སྡོམ་གྱི་འདི་ནང་ཡང་ཞུ་མི་མཛད་པས་ཟེར་ཞུཝ་མེན། ངན་ལྷད་བཀག་སྡོམ་གྱིས་ཡང་ད་ལྟོ་མཛདཔ་མཛད་ས་འདུག། ཏེ་ད་རེས་ཁྱོད་ར་ང་བཅས་ར་མ་མཁྱེནམ་མེད། ངན་ལྷད་ཀྱི་ནང་ལུ་ལྷོདཔ་ད་ལུ་ཡང་ཏེ་ད་བརྡ་བརྒྱུད་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་འདྲན་འདྲ་སྦེ་འབད་དགོཔ་ཡོད། ཏེ་ད་རུང་ཚར་གཅིག་ཞུ་གེ། དེ་འབདཝ་ད་ང་བཅས་འབྲུག་རྒྱལ་ཁབ་ནང་ད་ལྟོ་བརྡ་བརྒྱུད་དང་གཞུང་གི་བར་ན་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་ཞུཝ་མེན་ཟེར་སྤྱིར་བཏང་གི་ལོ་རྒྱུས་ཞུ་དོ་ལགས། ལགས་ལགས། ད་ཅི་ཁག་ཆེ་ཤོས་ཅིག་ཨ་ནི་མས་ལགས། ད་ཅི་ནཱ་གིས་ག་དེམ་ཅིག་ཤེས་ད་རྒྱལ་ཡོངས་ཚོགས་སྡེ་འདི་ད་ང་བཅས་ར་གི་ཏེ་གཏན་འཇགས་ཀྱི་ཏེ་ཚོགས་ཁང་ཟེར་ཏེ་དེ་སྦེ་གི་གསལ་བསྒྲགས་འབད་བའི་གི་ནམ་དུས་ལས་ཚུར་ད་ཚོགས་བཞུགས་ཧ་ལམ་20པ་འདི་མཇུག་བསྡུ་འབདཝ་ད་ལུ་ད་ཚོགས་བཞུགས་མཇུག་གི་འདི་ནང་ལུ་ནཱ་གིས་ད་འདི་ནང་ལུ་གསུང་གྲོས་འདི་ད་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་ལུ་ད་བསྐྱར་ཞིབ་གནད་དོན་ཁག་ཆེ་བའི་གི་བསྐྱར་ཞིབ་ཀྱི་སྙན་ཞུ་ཚུ་ཕུལ་ཏེ་གི་སྦེ་འཕྲོ་མཐུད་འབད་དགོ་པའི་སྐོར་ལས་འདི་ནང་ལུ་གསུང་གྲོས་གལ་ཆེན་གྱི་ད་འདི་ཚུ་ཤུལ་མ་གི་ཏེ་འཐུས་མི་ག་ཅི་འདིར་འབད་ཁོང་ཚུ་གིས་འཕྲོ་མཐུད་དེ་འབད་དགོ་པའི་གི་ཏེ་གསུང་གྲོས་མང་རབས་ཅིག་གནང་སྟེ་འདི་ནང་ལས་ཁྱོད་ཀྱིས་དེ་སྦེ་ར་ད་ལྟ་རྟོག་ད་ཚོགས་ཁང་ནང་ལུ་གསུང་གྲོས་གནང་མི་ཚུ་མཇལ་འབདཝ་ད་ལུ་ཁག་ཆེ་ཤོས་ཅིག་འདི་ག་ཅི་གནང་ས་མཇལ་ག་འདི་འཕྲོ་མཐུད་དེ་ག་དེ་སྦེ་ཏེ་གནང་ཚུགས་ག་ཟེར་མི་ཅིག་ལགས། ལགས་སོ། ད་འདི་ནང་ལུ་ང་གིས་ག་ར་སྤྱིར་བཏང་གི་མི་ཞུ། ང་ར་ལྷུན་རྩེ་རྫོང་ཁག་གི་ཞུ་གེ་ཟེར་ཞུ་དོ་ལགས། ལྷུན་རྩེ་རྫོང་ཁག་གི་གནས་སྟངས་ནང་ལྷོདཔ་ད་ལུ་ཁག་ཆེ་ཏོག་ཏོ་འཕྲོ་མཐུད་དགོཔ་འདི་ཤིང་མཁར་སྒོར་སྒང་གི་ལམ་གྱི་གནས་སྟངས་འདི་ཡོད་ཟེར་ཞུ་དོ་ལགས། ཏེ་ད་ང་ར་ཡང་ད་རེས་འདེམས་ཁོངས་ལྟ་སྐོར་སྦེ་འབད་ཏེ་ཕར་ལས་ཕར་འབད་འབད་ཏེ་ཕར་ཀི་ལོ་ལས་ཚུར་ཀི་ལོ་བལྟ་ཚུར་ཀི་ལོ་ལས་ཕར་ཀི་ལོ་བལྟ་སྦེ་འབདཝ་ད་ལུ་ཏེ་ཤིང་མཁར་སྒོར་སྒང་གི་ལམ་འདི་གིས་འདི་ཕན་ཐོགས་སྦོམ་ཅིག་ར་འབྱུང་ནི་གི་འོས་འབབ་ཅིག་མཐོང་ཅི་ཟེར་ཞུ་དོ། ཨིན་རུང་ཡང་ད་ང་བཅས་ར་གི་གཅིག་གི་ཁྲིམས་གཅིག་གི་ཁ་ཐུག་ལས་བྱ་སྟབས་བདེཝ་ད་ལུ་གཅིག་གི་ཁ་ཐུག་ལས་སྟབས་མ་བདེ། ཏེ་དེ་རང་རང་སོ་སོ་གི་རོགས་བཙུགས་ཏེ་རང་རང་སོ་སོ་གི་དབང་ཚད་འབད། ཏེ་ད་དབང་ཚད་ཟེར་རུང་ཁྲིམས་ཀྱི་དབང་ཚད། ཏེ་ཁྲིམས་བདག་འཛིན་འབད་ནི་གི་དབང་ཚད་འབདཝ་ད་ལུ་ཏེ་གཅིག་ནང་ཁག་ཆེཝ་སྦེ་ཐོན། ཕར་གི་ཁ་ཐུག་ལས་ཁྲིམས་བདག་འཛིན་འབད་དགོཔ་སྦེ་འབདཝ་ད་ལུ་བྱ་སྟབས་མ་བདེཝ་ལེ་ཤ་འདུག་ཟེར་ཞུ་དོ། ཏེ་ང་གིས་འབད་བ་ཅིན་ད་སྤྱིར་བཏང་གི་འཕྲོ་མཐུད་འདི་རྒྱལ་ཁབ་སྤྱིར་བཏང་གི་ཨིན། འབྲུག་རྒྱལ་ཁབ་ནང་ཨིན། དེ་འབད་རུང་ཡང་ང་ར་ལྷུན་རྩེ་རྫོང་ཁག་ལས་འབད་བ་ཅིན་ཨ་ཕི་ལམ་འདི་འཕྲོ་མཐུད་དགོཔ་ཡོད་ཟེར་ཞུ་དོ་ལགས། ལགས། ཨ་ཕི་ལམ་འདི་མ་པ་ད་རྒྱུན་ལས་ཐོན་ཏེ་ཁོང་གིས་འབད་ནི་ད་རེས་ཀྱི་འདི་ད་སྟབས་མ་བདེཝ་འདི་མཐའ་འཁོར་ལྷན་ཚོགས་ཀྱི་ཁ་ཐུག་ལས་རྐྱངམ་ཅིག་མ་གཏོགས་ཏེ་ནགས་ཚལ་གྱི་ཁ་ཐུག་ལས་འདི་ཏེ་ད་ང་བཅས་ཀྱིས་གོ་སྐབས་ཐོབ་པའི་གི་ད་གནང་བ་ཐོབ་པའི་གི་ལོ་རྒྱུས་གསུངས་ཏེ། ཨིན་དེ་འབད་རུང་ཡང་འདི་ཚུ་ནང་མཐའ་འཁོར་གནས་སྟངས་ནང་འབདཝ་ད་ཡང་ཏེ་ད་ང་བཅས་ར་གི་རྒྱལ་ཁབ་ནང་ཏེ་དཔལ་འབྱོར་ཡང་ཁག་ཆེ། ཏེ་མ་པ་དུས་ཚོད་ཀྱི་ཁྱད་པར་ཅིག་འོང་། ད་ལོ་ལྔ་གནས་ཡུན་ཡང་མཇུག་བསྡུ་དོ། ཏེ་འདི་ནང་ཡང་ད་རུང་ཤིང་མཁར་སྒོར་སྒང་གི་ལམ་འདི་དེ་སྦེ་ར་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ཁག་ཆེ་ཏོག་ཏོ་ཅིག་ལྷུན་རྩེ་རྫོང་ཁག་ནང་འདི་ཡོད། ཨ་ནི་ཡོད་པ་ཅིན་དཔལ་འབྱོར་གྱི་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་འོང་ཟེར་ཞུ་དོ་ལགས། ལགས། ཏེ་མ་པ་ནཱ་ལྟོ་ནཱ་གིས་ཏེ་དམིགས་བསལ་དུ་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཞུ་སྟེ་ར་འབད་རུང་དམིགས་བསལ་དུ་ཏེ་ལྷུན་རྩེ་རྫོང་ཁག་ནང་ལུ་འབདཝ་ད་ལུ་ཤིང་མཁར་སྒོར་གན་གྱི་ལམ་འདི་ཏེ་ནཱ་གིས་ཏེ་ནཱ་འབྲུག་རྒྱང་བསྒྲགས་ནང་སྡོད་པའི་གི་རིང་ཁར་ར་ཏེ་ག་དེམ་ཅིག་ཤེས་གཞུང་དང་སྤྱི་ཚོགས་དང་པ་གི་སྐབས་ལུ་ཡང་ཏེ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་བྱུང་མ་སོང་། གཞུང་གཉིས་པའི་སྐབས་ལུ་ད་གནས་ཡུན་མཇུག་བསྡུ་ནི་རན་འདུག། ཏེ་མཐར་འཁྱོལ་བྱུང་མ་སོང་། ནཱ་གིས་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་འདི་ནང་ལུ་ཤུགས་བཏོན་ནི་ཟེརཝ་ད་ལུ་ལོགས་གཅིག་ཁ་ལས་ཁྲིམས་གཙུག་སྡེ་ཚུ་གི་བར་ན་ལུ་ཁྲིམས་སོ་སོ་དང་ཏེ་བདག་དབང་དང་འགན་འཁྲི་སོ་སོ་ཡོདཔ་ནི་ཁེ་མེད། ད་རུང་ལོགས་གཅིག་ཁ་ལས་སེམས་ཤུགས་འདི་ནང་ལུ་ཤུགས་བཏོན་ཏེ་གི་སྦེ་གྲུབ་འབྲས་ཐོན་ཚུགསཔ་སྦེ་འབད་གེ་ཟེརཝ་ད་ལུ་ཧ་གོ་སྟེ་གི་སྦེ་ཁྲིམས་ཤེས་ཏེ་ར་འབད་རུང་ལོགས་གཅིག་ཁ་ལས་ཏེ་ཁྲིམས་མ་ཤེསཔ་བཟུམ་སྦེ་གི་ཏེ་ལོག་སྟེ་གི་འབད་ནི་ཟེར་ཨ་ཙི་ཙི་འདི་གི་ཏེ་རྒྱབ་འགལ་ཅིག་མིན་འདུག། ལགས་སོ། ཨ་ནི་འདི་ཨ་ནི་སྦེ་ཨིན་ལགས། ད་ང་བཅས་ཀྱི་ཁྲིམས་འདི་རང་བཞིན་གྱིས་ཐོན་ཐོནམ་ཁྲིམས་མེན་ལགས། ཁྲིམས་འདི་མི་གིས་བཟོ་ཡི་ལགས། ལགས། ཏེ་ལོ་ངོ་ད་སྤྱི་ཚོགས་དང་པའི་ནང་ལུ་ཁྲིམས་བྱ་སྟབས་མ་བདེ་མི་འདི་བདེན། སྟབས་མ་བདེཝ་ག་ཅི་ཐོན་དོ་ག་འདི་ནང་ལས་ཁྲིམས་འདི་བསྒྱུར་བཅོས་འབད་མི་ཚུགས་པས། སྤྱི་ཚོགས་གཉིས་པའི་གི་སྐབས་ལུ་ལྷོདཔ་ད་ལུ་འདི་ནང་བྱ་སྟབས་བདེ་ཏོག་ཏོ་འདི་གིས་སྟབས་མ་བདེཝ་དེ་སྦེ་འདུག་ཟེརཝ་ད་ཁྲིམས་ནང་འཕྲི་སྣོན་འབད་དེ་གི་སྦེ་བྱ་སྟབས་བདེ་ཏོག་ཏོ་བཟོ་ཚུགས་ལགས། ད་དཔྱེ་སྦེ་ཞུ་གེ། ཧེ་མ་ཏམ་ཁུ་གི་བཅའ་ཡིག་བཟོཝ་ད་ལུ་དེ་གི་མདོ་ཐལ་ཏེ་སྦེ་མི་དངུལ་ཀྲམ་150གི་ཞོར་ལས་མི་དོ་དམ་འོག་ལུ་བཙུགས་དགོཔ་ཐོན་ཡི་སྨོ་ཤིག་ལགས། ཨ་ནི་བཟུམ་སྦེ་འབདཝ་ད་ལུ་བྱ་སྟབས་མ་བདེཝ་འདི་དེ་གི་ཉམས་མྱོང་ལས་བརྟེན་ཏེ་མ་འོངས་པའི་ནང་ལུ་འཕྲི་སྣོན་འབད་དེ་གི་བཟོ་ཚུགས་པས་པ། ད་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ཏེ་སྤྱི་འཐུས་དང་པ་གཉིས་པ་ནང་རོགས་ཚོང་ཁོང་ཚ་ཁ་མ་ཚུད་ཟེར་ཞུ་ནི་མེད་ལགས། ཁྲིམས་ལས་ར་སྟབས་མ་བདེཝ་མས། དེ་འབདཝ་ད་ལུ་ཁྲིམས་འདི་བྱ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཚུགས་པས། རྒྱབ་སྐྱོར་ག་ཅི་བྱིན་ཚུགས་པས། འདི་འབད་བ་ཅིན་ག་ཅི་ཕན་ནི་མས། རྒྱལ་ཁབ་ལུ་ཕན་ནི་མས་ག། ཡང་ཅིན་ཨ་ཕི་ལུང་ཕྱོགས་རྐྱངམ་ཅིག་ལུ་ཕན་ནི་མས། ཨ་ནི་འདི་ཚུ་ཏེ་ང་བཅས་ར་གིས་ཏེ་ང་གོང་ལུ་ཞུ་དོ་བཟུམ་སྦེ་ཁྲིམས་འདི་མི་གིས་བཟོ་ཡི་རང་བཞིན་གྱིས་ཐོན་ཐོནམ་མེན་ཟེར་ཞུ་དོ་ལགས། ལགས། ད་འདི་ཚུ་གནམ་མེད་ས་མེད་མིན་འདུག་ལགས། ད་ཅི་ད་རེས་ཁྱོད་ར་མར་རྫོང་ཁག་ཚུ་ནང་ལས་ཕར་ཏེ་འདི་བཟུམ་མའི་ངོ་སྤྲོད་ཀྱི་ཏེ་ངོ་སྤྲོད་འབད་རུང་ད་འདི་ནང་ལུ་ཏེ་གོམས་འདྲིས་ཀྱི་ལྟ་སྐོར་བཟུམ་ཅིག་སྦེ་དེ་སྦེ་འགྱོ་འབདཝ་ད་ལུ་ད་ལྷུན་རྩེ་རྫོང་ཁག་ནང་ལུ་འབད་བ་ཅིན་ད་རེས་ཁྱོད་ར་གིས་ཤེས་ཤེསཔ་མཐོང་ཐོབ་ཅིག་ད་དང་འདོད་ཅན་གྱི་མི་ངོམ་དེ་ག་དེ་སྦེ་ཅིག་ཐོན་ཏེ་ཡོད་ག་ཟེར། ཏེ་འདི་གི་ནང་ལུ་འདི་གི་བར་ན་ལུ་ཁྱོད་ཀྱི་དོ་འགྲན་འདི་ཚུ་ག་དེ་སྦེ་བྱུང་ནི་ཨིན་མས་ག་ཟེར་ལགས། ལགས་སོ། ད་དོ་འགྲན་ནང་འདི་ཏེ་ད་ད་རེས་ཏན་ཏིག་ག་དེམ་ཅིག་ཡོད་ག་མི་ཤེས་དོ་འགྲན་པ་ལགས། ཏེ་དང་ཤ་ཁམས་ཅིག་ཁར་ང་གིས་ཏེ་དྲིས་འབདཝ་ད་ལུ་དོ་འགྲན་པ་10་དེ་ཅིག་ཡོད་པའི་ལོ་རྒྱུས་འདུག། ལ་ལུ་རྒྱབ་བཤུད་རྐྱབ་དོ་འོང་། ལ་ལུ་ཡང་ཐེབས་ཐོན་དོ་འོང་། ཏེ་ད་འདི་ནང་ལུ་ང་གིས་ང་ར་དྲག་ང་ར་མཁས་ག་བ་ཡང་ང་ར་ཨིན་ཟེར་མི་འདི་ང་ཞུ་ནི་མེད། ག་ར་བཙག་འཐུ་ལྷན་ཚོགས་ཀྱིས་ངོས་ལེན་འབད་འབདཝ་གི་དེ་ལས་ང་བཅས་ར་གི་ག་ར་མཐོ་རིམ་ཤེས་ཚད་ཡོད་པའི་གི་ཉམས་མྱོང་ཡོད་པའི་གི་ལྕོགས་གྲུབ་ཡོད་པའི་གི་མི་མས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཉམས་མྱོང་དང་ལྕོགས་གྲུབ་ཡོད་མི་ལུ་ག་ར་གིས་ཏེ་ཡིད་ཆེས་འོང་། ཨིན་དེ་འབད་རུང་ཡང་མི་རང་རང་སོ་སོ་གི་ཁྱད་ཆོས་ཅིག་འོང་མས་པ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་རོགས་མི་སེར་གྱི་གདམ་ཁ་ལུ་བརྟེན་ཏེ་གིས་སྦེ་དེ་སྦེ་འབད་ནི་མ་གཏོགས་ཏེ་ང་གི་ཁ་ཐུག་ལས་འདི་ནང་ལུ་འདི་ད་དོ་འགྲན་པ་འདི་དྲག་འདི་ཞན་འདི་མེན་ང་བཅས་ག་ར་ཅོག་ར་འཐད་ཟེར་ཞུ་དོ་ལགས། ལགས་ལགས་སོ། ད་ཅི་ད་ཁག་ཆེ་ཤོས་ཅིག་ད་མི་འདི་ཚུ་ག་དེ་སྦེ་སླབ་སྨོ་ཟེར་བ་ཅིན་ད་ང་བཅས་ར་གི་སྤྱི་ཚོགས་ནང་ལུ་ཡང་གསུང་གྲོས་གནང་ས་ཡང་ནཱ་གིས་མཇལ་མཇལཝ་འོང་། དེ་ནང་ལུ་ད་ཏེ་སྟབས་བདེཝ་མ་འགྲུབ་འབདཝ་ད་ལུ་ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ཏེ་ད་ལྟོ་གསརཔ་ཨིན་ཟེར་ཏེ་ང་བཅས་སྦྱང་བ་འབད་བའི་སྒང་ཨིན་ཟེར་ཏེ་ད་ཏེ་ང་བཅས་ཀྱི་སྦྱང་བ་གི་ཐོག་ལས་སྦེ་གོང་འཕེལ་བཏང་བའི་གི་གནས་ཚད་ནང་ཨིན་ཟེརཝ་ད་ལུ་ཨ་ནི་འབདཝ་ད་ལུ་ཧེ་མ་ལས་བཙག་འཐུ་གྲུབ་སྟེ་གིས་སྦེ་ད་ལོ་ལྔ་གི་རིང་ལུ་ཏེ་ཕྱག་ཕྱིད་ཞུ་སྟེ་གིས་སྦེ་ད་ཉམས་མྱོང་མ་ཐུབ་ཏེ་ཐོབ་སྟེ་གིས་སྦེ་ལྷག་པར་དུ་དེ་ལས་ལྷག་སྟེ་གིས་སྦེ་ད་རེས་ཀྱི་ནང་ལུ་ཡང་ཏེ་ཕྱག་ཕྱིད་ཞུ་ནི་གི་ཏེ་གྲ་སྒྲིག་ཡོདཔ་ད་ལུ་ད་འདི་ནང་ལུ་ཏེ་ཁོང་གི་སྦེ་ཉམས་མྱོང་ཨིན་མས། ད་ཁོང་གིས་ཕྱག་ཞུ་མི་འདི་ཨ་ཙི་ཁེ་གུ་མ་བཏུབ། ཁོང་གིས་མི་ལྕོགས་པས་མི་བྱ་བས་ཟེར་སླབ་དོ་བཟུམ་སྦེ་ཏེ་ནཱ་གིས་ཏེ་འདི་ནང་ལུ་དོ་འགྲན་ཅན་ཅིག་སྦེ་ཏེ་ཐོན་འབདཝ་ད་ལུ་ནཱ་གི་ཚོར་སྣང་འདི་ག་ཅི་ལས་བརྟེན་ཏེ་གིས་དེ་སྦེ་ཨིན་ན་ཟེར་ལགས། ཧེ་མ་གི་དུས་ལུ་གུས་ཞབས་དང་བརྩི་བཀུར་མེདཔ་ཨིན་ན་ཟེར། ལགས་སོ། ད་རོགས་ད་ཅི་ང་ཡང་བསྐྱར་དུ་ཞུ་ཡི། ང་བཅས་ར་གི་ནང་ལུ་ཧེ་མ་བྱོན་མི་འདི་ཚུ་རོགས་ཚ་ཁ་མ་ཚུད་པས་ལོ་ཁོང་ལྕོགས་གྲུབ་མིན་ནུག་ཟེར་མེན། དེ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཤེས་ཚད་དང་ལྕོགས་གྲུབ་ཡོད་པ་ཅིན་མི་འབྲུག་མི་རེ་རེ་ལུ་ང་བཅས་ག་ར་གིས་གྲལ་ཁར་གཏོགས་ཆོག་པའི་གི་བདག་དབང་ཡོད་རང་དབང་ཡོད་ལགས། དེ་ལས་འདི་དང་བསྟུན་ཏེ་གིས་སྦེ་ང་ར་གིས་འབད་རུང་འབྲུག་གི་རྩ་བ་གསུམ་ལུ་ང་ར་གི་གནས་སྐབས་ཀྱི་ཐོག་ལས་ཕྱག་ཕྱིད་ཞུ་ནི་ཟེར་བའི་གི་ང་ར་གི་མནོ་བསམ་ཅིག་ཡོད། གནས་སྐབས་ཨ་ནི་བཟུམ་ཅིག་འབད་བ་ཅིན་ང་གིས་ཨ་ནི་བཟུམ་ཅིག་ཕར་ལུ་བྱིན་ཚུགས་པ་ཅིན་ཞབས་ཏོག་ཞུ་ཚུགས་པ་ཅིན་ང་བསམ་པ་རྫོགས་ནི་མས་ཟེར། ཏེ་ཨ་ནི་འབདཝ་ད་ལུ་ཕར་གྱི་ངོ་དང་ཚུར་གྱི་ངོ་བལྟ་དགོཔ་ག་ནི་ཡང་མེད་ཟེར་ཞུ་དོ་ལགས། ལགས། འདི་མི་སེར་གྱི་གདམ་ཁ་ཨིན། མི་སེར་གྱི་གདམ་ཁ་འབདཝ་ད་ལུ་མི་སེར་ལུ་གདམ་ཁ་སྤྲོདཔ་མས་ལགས། མི་སེར་གྱི་གདམ་ཁ་ཕུལཝ་ད་གཅིག་ཁར་ལུ་རང་གི་ལྕོགས་གྲུབ་དང་བསྟུན་ཏེ་གིས་སྦེ་ཐོབ་ཆེ་བ་ཅིན་དེ་ལས་ གནས་སྐབས་གསརཔ་འབདཝ་ད་ལུ་མི་སེར་ལུ་ཡང་ཕན་ཐོགས་གསརཔ་འབྱུང་ཚུགས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་འབད་བ་ཅིན་རོགས་ཧེ་མ་གི་འདི་ཚུ་ལུ་གུས་ཞབས་ཡོད། ཏེ་དེ་འབདཝ་ད་ལུ་ཏེ་ད་ཁོང་ལུ་ཏེ་ཚ་ཁ་མ་ཚུད་པའི་ད་ཁོང་བ་ང་དྲགཔ་ཨིན། ཁོང་གིས་ཚ་ཁ་མི་ཚུད་པས་ཟེར་ང་གིས་ཞུ་ནི་ག་ནི་ཡང་མེད་ཟེར་ཞུ་དོ་ལགས། ལགས། ད་ཅི་ད་ལྟོ་ནཱ་གི་གནས་སྐབས་གསརཔ་རིག་པ་གསརཔ་འབདཝ་ད་ལུ་ཅིག་ཡང་ཞུ་དགོ་ནི་མས། ད་ནཱ་ལྷུན་རྩེ་རྫོང་ཁག་ནང་ལས་ཏེ་དོ་འགྲན་ཅན་གྱི་ཏེ་བདག་འཛིན་ཅན་གྱི་ཏེ་མི་ངོམ་ཚུ་གི་གྲས་ལས་དེ་ཁར་གྱི་རྫོང་ཁག་ནང་གི་ཏེ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཚུ་གིས་ཁྱོད་ལུ་ཁྱོད་ཀྱི་རིག་པ་གསརཔ་གནས་སྐབས་གསརཔ་འདི་ཁྱད་ཆོས་མ་འདྲཝ་ཅིག་ང་ལུ་འདི་ཡོད། དེ་ལས་བརྟེན་ཏེ་གི་ཚོགས་རྒྱན་བཙུགས་དགོ་ཟེར་མི་གི་འདི་ག་ཅི་བཟུམ་ཅིག་ད་དཔེ་ཅིག་འབད་བ་ཅིན་ལགས། ད་འདི་ནང་ལུ་རིག་པ་གསརཔ་གནས་སྐབས་གསརཔ་ཟེརཝ་ད་ལུ་ད་ང་བཅས་རྒྱལ་ཡོངས་ཚོགས་འདུ་གི་ཕྱག་ཕྱིད་ཞུ་མི་མེན་ལགས། ད་རིག་པ་དང་གནས་སྐབས་གསརཔ་ཟེརཝ་ད་ལུ་དེ་འབདཝ་ད་ལུ་ང་གིས་གནས་སྐབས་ཨ་ནི་བཟུམ་ད་ཅི་གོང་ལུ་ཞུ་དོ་བཟུམ་སྦེ་དེ་ཡང་སྲིད་བྱུས་དང་འབྲེལ་ཏེ་འགྱོ་དགོ། ཕར་ལུ་ལམ་ལུགས་དང་འཁྲིལ་ཏེ་འགྱོ་དགོ། ཨ་ནི་འབད་ནི་འདི་གིས་ང་གིས་འདི་ནང་ཨ་ནི་བཟུམ་ཅིག་ཁས་ལེན་འབད་ནི་ཟེར་མི་ཨིན། དེ་འབད་རུང་ཡང་ལྷུན་རྩེ་རྫོང་ཁག་འདི་ཁག་ཆེ་ཤོས་ཅིག་ཐུགས་ཁར་བསྣམ་དགོཔ་འདི་འབྲུག་རྒྱལ་ཁབ་རྫོང་ཁག་20་གི་གྲངས་ལས་གོང་འཕེལ་ཆུང་ཤོས་ཉུང་ཤོས་སྦེ་འགྱོ་མི་གྲངས་སུ་ཨིན་ལགས། ང་ར་ཁ་ཙ་ཁ་ཉིནམ་ཕར་ལུ་འདེམས་ཁོངས་ལྟ་སྐོར་ནང་འགྱོ་བའི་སྐབས་ལུ་ག་ཅི་མཐོང་ཅི་གོ་ཟེར་བ་ཅིན་གོང་འཕེལ་ཆུང་ཤོས་འགྱོ་མི་འདི་ང་བཅས་ཀྱི་ཕར་ལུ་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་ཏེ་ཨིན་མས་ཟེར་ཞུ་དོ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཤིང་མཁར་སྒོར་སྒང་གི་འབད་བ་ཅིན་ལམ་ཐུང་ཀུ་འགྱོཝ་མས། ཏེ་ཆགས་ཚུལ་ནང་ལས་བདེ་ཏོག་ཏོ་ཅིག་འགྱོ་ནི་མས། ཨ་ནི་ཁ་ལས་ད་རུང་ཅིག་འདི་ཕར་ལུ་འབད་ཚུགས་པ་ཅིན་ཟེར་དེ་སྦེ་ག་ཅི་འབད་ནི་སྨོ་ཟེར་མས་པ་ལགས། ད་ང་བཅས་ཀྱི་ལྷུན་རྩེ་རྫོང་ཁག་ནང་ལུ་འབད་བ་ཅིན་དང་པ་འདི་ལྟ་བཤལ་གྱི་རྒྱབ་སྐྱོར་བྱིན་དགོཔ་འདུག། དེ་འབདཝ་ད་ང་སྲིད་དོན་གྱི་བཟུམ་སྦེ་ང་གིས་འདི་ནང་བཙུགས་ནི་ཟེར་ང་ཁས་བླངས་མེད། འདི་ནང་ལུ་ང་གིས་རྒྱབ་སྐྱོར་བྱིན་ཚུགས། འདི་ལུ་རོགས་རམ་འབད་ཚུགས། གཉིས་པ་ནང་ལྷོདཔ་ད་ལུ་སོ་ནམ་དང་འབྲེལ་བའི་གི་ཚོད་བསྲེ་ང་བཅས་འབྲུག་རྒྱལ་ཁབ་ནང་ད་རེས་ཚོད་བསྲེ་མར་ལས་ཊོན་ལས་བཅད་དེ་མར་ལས་འབག་འོང་མས། ད་རེས་གནས་སྟངས་ཨ་ནི་བཟུམ་གྱི་ད་རེས་ཀྱི་དུས་ཚོད་ཨ་ནི་བཟུམ་ཅིག་ནང་འབད་བ་ཅིན་ནཱ་མར་ལས་བཀག་ཆ་འབད་བཞག། ནཱ་ཐིམ་ཕུག་ཁྲོམ་ནང་བལྟ་བ་ཅིན་སེམས་ཅུམ་ཀེ་ཇི་གང་ལུ་200་དང་250་གི་བར་ན་སླབ་མས། ང་ཁ་ཙ་གི་འདེམས་ཁོངས་ལྟ་སྐོར་ནང་འབད་བ་ལས་སེམས་ཅུམ་ལེགས་མི་ལེགས་འདུག། ལགས། མེ་ཏོག་ཀོ་པི་ལེགས་མི་ལེགས་འདུག་ལགས། ལྷུན་རྩེ་རྫོང་ཁག་ནང་ལས་ག་ཅི་འཚོ་བཏུབ་པས། དེ་འབདཝ་ད་ལུ་ནཱ་ལུ་སྐྱེ་ནི་ཕར་ལུ་འབད་མི་གིས་འབད་ནཱ་ལུ་སྐྱེ་མི་གིས་སྐྱེ། གཞུང་ལས་རྒྱབ་སྐྱོར་གནངམ་ད་ལུ་གནང་ཐངས་ཅིག་ཡང་བཟོ་འབད་བ་ཅིན་ང་གིས་འདི་ལྷུན་རྩེ་རྫོང་ཁག་འདི་ལོ་ལྔ་གི་ནང་འཁོད་ནང་ར་དབུལ་ཕོངས་ཀྱི་དཀའ་ངལ་ལས་ཐོན་ཏེ་གི་སྦེ་ཏེ་རོགས་དང་རོགས་ཀྱིས་ཧེ་མ་ཐོན་མ་འགྱོ་རུང་ཡང་རོགས་དང་འགྲན་འགྲན་ང་བཅས་རྫོང་ཁག་གཞན་དང་འགྲན་འགྲན་འབད་ཚུགས་པའི་གི་འོས་འབབ་ཅིག་མཐོང་ར་མཐོང་ཅི་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཡོད་ར་མིན་འདུག་ལགས། ད་མཇུག་ར་ལགས། ད་ད་རེས་ནཱ་མི་མང་ལུ་ཏེ་དེ་སྦེ་ངོ་སྤྲོད་སྦེ་གི་ཐོག་ལུ་སྦེ་དེ་སྦེ་ཏེ་མ་བཏུབ་བཏུབ་སྦེ་ཏེ་གསུང་གནང་མི་གི་ཁར་ལུ་མཇུག་ར་ངེ་གི་དྲི་བ་ནང་མ་ཚུད་པས། ཏེ་ནཱ་གི་མི་སྤྱིར་བཏང་མི་མང་ལུ་དམིགས་བསལ་དུ་ཆ་ར་ལྷུན་རྩེ་རྫོང་ཁག་ལུ་ཏེ་ག་ཅི་ཞུ་ནི་ཅིག་ར་སྐར་མ་གཅིག་ད། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ཁག་ཆེ་ཤོས་ར་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་འབྲུག་མི་ཡོངས་ཀྱི་ནང་གསེས་ལས་ཡང་ཏེ་ང་བཅས་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་ལུ་ཁག་ཆེ་ཏོག་ཏོ་ཅིག་ཏེ་ད་ཀུན་དགའ་དཔལ་འབྱོར་ང་ར་གདམ་འཐུ་འབད་དགོ་ཟེར་ང་ཞུ་ནི་ག་ནི་ཡང་མེད་ཟེར་ཞུ་དོ་ལགས། དེ་འབདཝ་ད་ལུ་མི་སེར་གྱིས་འབྲུག་གི་རྩ་བ་གསུམ་ལུ་ཕྱག་ཕྱིད་ཞུ་མི་ཏེ་སྤྱིར་བཏང་གི་ག་ཅི་ཞུཝ་སྨོ་ཟེར་བ་ཅིན་ད་གཡུས་ཁ་ལས་ཕར་འབད་བ་ཅིན་རྒྱལ་ཡོངས་ཚོགས་སྡེ་ཟེར་ཞུ་བ་འདི་མི་སེར་སྐུ་ཚབ་ཟེར་ཡང་ཅིན་མི་སེར་འཐུས་དཔོན་ཟེར་ཞུཝ་ད་ཧ་གོ་ཡི་ཟེར་ཞུ་དོ། ཏེ་མི་སེར་སྐུ་ཚབ་ཟེར་ཞུ་མི་འདི་མི་སེར་གྱི་ཚབ་མ་ཨིན། མི་སེར་གྱི་ཚབ་མ་འདི་ནཱ་ལུ་སྐུ་ཚབ་སྦེ་བཏངམ་ད་ལུ་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་མི་ཅིག་ངན་ལྷད་དང་འབྲེལ་བ་མེད་མི་ཅིག་རང་ལུ་མནོ་བསམ་མ་བཏང་མི་ཅིག་ཨིང་སྐད་ནང་འབད་བ་ཅིན་སེལཕ་ལེསི་ནེསི་སླབ་མས་པ་ལགས། ཏེ་ཨ་ནི་བཟུམ་སྦེ་རང་ལུ་མནོ་བསམ་མེད་པར་སྦེ་ཏེ་ཕར་ལུ་ཕྱག་ཕྱིད་ཞུ་མི་ཅིག་ཏེ་ངན་ལྷད་དང་འབྲེལ་བ་མེད་པར་ཁྲིམས་བཟོ་བ་ཨིན། ཁྲིམས་བཟོ་མི་མི་འདི་ཁྲིམས་བདག་འཛིན་མ་འབད་བ་ཅིན་དེ་གིས་ཕན་མི་ཐོགས་ཟེར་ཞུ་དོ། ཏེ་ཨ་ནི་བཟུམ་འབདཝ་ད་ང་ཕན་ཐོགས་ཟེར་ཞུཝ་མེན། དེ་འབདཝ་ད་ལུ་རྒྱལ་ཁབ་དང་མི་སེར་ལུ་ཕན་ཐོགས་མི་ཅིག་ཏེ་ནཱ་ཏེ་ར་ཐུགས་བསམ་བཞེས་ཏེ་གི་སྦེ་ཉམས་མྱོང་དང་ཤེས་ཡོན་དེ་ལས་ཤེས་ཡོན་དང་ཉམས་མྱོང་ཡོད་པ་གིས་ཡང་མི་བཏུབ། ཕན་ཐོགས་མི་ཅིག་ཏེ་རང་གི་བསམ་པ་སེམས་བསྐྱེད་འདི་ར་ཕན་ཐོགས་མི་ཅིག་གདམ་འཐུ་མཛད་གནང་ཟེར་ངེའི་ཁ་ཐུག་ལས་གསོལ་འདེབས་འདི་འདི་ཨིན་ཟེར་ཞུ་དོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཡོངས་ཀྱིས་ད་ལེགས་ཤོམ་སྦེ་ར་གཟིགས་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་ང་བཅས་ཀྱིས་ད་གཟའ་མིག་དམར་གྱི་ཚེས་ལས་ར་འགོ་བཙུགས་ཏེ་གི་སྦེ་ད་ང་བཅས་ར་གི་ད་རྫོང་ཁག་20་གི་ཏེ་རྒེད་འོག་205་གི་ཏེ་ད་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་གྱི་ཏེ་དྲི་ལན་གྱི་ལས་རིམ་འདི་ཏེ་འཕྲོ་མཐུད་དེ་གི་སྦེ་ཕུལ་དང་ཕུལ་བཞིན་དུ་ར་ཡོད། ཏེ་ཡང་བསྐྱར་ང་གིས་དྲན་གསོ་ཞུ་དོ་བཟུམ་སྦེ་ར་ཡོད། ཐོ་བཀོད་མ་འབད་ཚུ་གིས་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཐོ་བཀོད་འབད་གནང་། ཏེ་དེ་འབདཝ་ད་ལུ་ཨིན་ཅི་མིན་ཅི་ཏེ་ཁྲིམས་བཟུམ་སྦེ་ར་ཏེ་ང་བཅས་ཀྱིས་བྱིན་དགོ། ཏེ་དེ་བཟུམ་མའི་གི་ནང་ལུ་འབད་དགོ་ཟེར་མི་གི་ཞུ་རྩ་ནི་མེན། རང་གི་གཙོ་ག་ར་རང་གི་དང་འདོད་དང་འཁྲིལ་ཏེ་གི་སྦེ་ཨིན་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ནཱ་གིས་ཏེ་མི་མང་ལུ་ལེགས་ཤོམ་སྦེ་ཏེ་ཁ་གསལ་ཏོག་ཏོ་སྦེ་ཏེ་ཞུ་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།